དེ་ལས་ཨ་ནི་ག་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ཕར་འབྲུག་བཀའ་བརྒྱུད་ཆོས་སྡིངས་ཏེ་ཚོང་འདུས་ལུ་ཏེ་ད་ཁོ་རའི་གི་ཕྱག་ཞུ་མི་དེ་བཟུམ་སྦེ་སྤ་རོ་གི་ཁ་ཐུག་ཡོད་པའི་གི་དེ་ལས་འབྲུག་པའི་གི་གདུང་འཛིན་ཏེ་ཨ་ནི་ནང་གི་སྒྲུབ་སྡེ་གི་སྤྱི་བླ་ཏེ་བླམ་ཆོསཔ་འདི་ཚུ་གིས་ཏེ་འབུལ་བ་འདི་ཚུ་ཏེ་མ་ཐུབ་ཐུབ་སྦེ་ཕུལ། ཏེ་འགྲོ་དོན་འཕྲིན་ལས་དར་ཞིང་རྒྱས་སུ་རྒྱས་སུ་སྦེ་ཏེ་བཞུགས་འབདཝ་ད་ལུ་ཏེ་གཅིག་འདི་ཏེ་ཧེ་མ་ལས་ཕར་སྤ་རོ་ལུ་ཡོད་མི་གི་ཏེ་རོགས་གདན་ས་བཅགས་ཏེ་བཞུགས་ཡོད་མི་བླམ་ལྷ་པའི་གི་ཏེ་གདན་འཛིན་འདི་ཚུ་ཡང་ཏེ་ངལ་མ་རངས། ད་ཆོས་ལུགས་མ་གཅིགཔ་དེ་བཟུམ་སྦེ་ཏེ་ད་ཁོ་གི་ནང་ལུ་ད་ཅིག་འབད་ནི་མས་མནོ་སྟེ་གི་ཕྲག་དོག་ལངས་ཏེ་ཡོད་པའི་གི་ཁར་ལུ་ཏེ་ལྷག་པར་དུ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་ཡར་སྡེ་སྲིད་གཙང་པ་གི་བཀའ་ཤོག་གི་ལན་འདི་ཚུ་ཡང་ཏེ་མ་ཐུབ་ཐུབ་སྦེ་ཕུལ་མི་འདི་ཚུ་ཡང་ཏེ་སྡེ་པ་གཙང་པའི་གི་ལག་པར་ཐོབ་པའི་སྒང་ལས་ཏེ་སྡེ་སྲིད་གཙང་པ་ཡང་ཏེ་ཁོ་གི་ཡི་གུ་གི་ལན་འདི་བཏགས་ཏེ་གི་སྦེ་ཏེ་གནམ་མེད་ས་མེད་ཀྱི་ཏེ་བཟོད་མ་ཚུགས་པར་དེ་ལས་ལྷག་པར་དུ་ད་མི་འདི་དེ་སྦེ་བཞག་ནི་མེན་མས། ཁོ་མེདཔ་ཅིག་བཟོ་ར་བཟོ་དགོ་པས་མནོ་ཡི་གི་ཏེ་ཐུགས་བཞེད་གནང་། དེའི་ཞོར་ཁར་སྦེ་ཏེ་ད་རེས་འབདན་ཏེ་ད་སྐབས་གཅིག་ལུ་དོན་གཉིས་ཟེར་མི་འདི་ཨིན་པས། ཏེ་ལྷོ་ལུངམ་འདི་ཏེ་ང་གིས་དབང་དུ་བསྡུ་ཚུགས་ནི་མས་མནོ་སྟེ་གི་སྦེ་ད་ཁོ་གིས་ཏེ་གནམ་མེད་ས་མེད་ཀྱི་ཕྱག་ཅིག་བཀྲམ་ད་ནུག་པ་སྡེ་སྲིད་གཙང་གིས། ད་ཨ་ནཱ་ལས་སྦེ་ཏེ་ཁོ་ར་ཡར་བོད་ལུ་ཏེ་གཞན་ཁ་ལས་ཕར་དམག་རྐྱབ་ད་ཏེ་རྒྱལ་ཁ་ཐོབ་ཐོབ་པའི་གི་དམག་དཔོན་ལ་དགུ་ནས་ཟེར་མི་འདི་གནམ་མེད་ས་མེད་ཀྱི་དམག་ལུ་མཁས་དྲགས་ཡོད་དོ་མས། ད་ཨ་ནི་ཁོ་གུ་བཀལ་ཁོ་ལུ་བཀའ་གནང་། ད་ཁྱོད་ཀྱིས་སྦེ་དམག་འཁྱིད་དེ་གི་སྦེ་ཏེ་མར་ཉི་མ་ལྷོ་ཡི་ཕྱོགས་སུ་ལུ་ཏེ་དམག་རྐྱབ་པར་འགྱོ་དགོ་པའི་བཀའ་གནང་སྦེ་སྦེ། དེ་ལས་ཨ་ནི་ཁར་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་གི་ཁ་ཐུག་ལས་འབད་ས་ཅིག་རུང་ཨ་ཙི་ཙི་དོགས་པ་འདི་ཟ་ནུག་པ། ད་ང་གིས་ནཱ་ལས་ཡར་གཙང་སྡེ་སྲིད་ལུ་ཏེ་ད་ཡི་གུ་གནམ་མེད་ས་མེད་ཀྱི་ལན་ཏེ་སྡུག་དྲགས་སྦེ་བཀལ་སྦེ་སྦེ་ད་ཡར་ཁོང་གིས་ཡར་ལས་མར་ཏེ་ད་གསང་ཡིག་གི་དམག་རེ་བཏང་ནི་གི་ཉེན་ཁ་ཡོད་སྨ་རེ། བྱ་བཏང་མི་རེ་བཙུགས་བཞག་པ་ཅིན་མི་དྲག་ག་ཟེར། ད་ཕྱག་ཞུ་མི་ཚུ་གིས་པ་ང་བཅས་དེ་བཟུམ་མའི་གི་ཡུལ་ནེམ་ལ་དང་ལུང་གིས་བཅད་བཅདཔ་དེ་ནང་ལུ་ཁོང་གིས་དམག་འོང་ར་མི་ཚུགས་ལགས་ཟེར། ཏེ་ཕྱག་ཞུ་མི་ཚུ་གིས་ཉན་མ་བཏུབ་པས། ཏེ་དེ་སྦེ་བཞག་ད་ནུག། དེ་ལས་ཨིན་མས། ཏེ་སྐྱབས་མགོན་རིན་པོ་ཆེ་ཁོ་ར་འདི་ཧེ་མ་ལས་ཨ་ཙི་ཙི་ཐུགས་ཀྱི་དོགས་པ་ཅིག་ཟ་ནུག་པ། ད་དེ་གིས་ལེགས་ཤོམ་ཅིག་འདི་མི་འབད་སྨ་རེ་མནོ་སྟེ་གི་སྦེ་ད་ཨ་ནི་སྦེ་འབད་འབད་འབད་ད་ཨ་ནེམ་ཅིག་གི་བར་ན་སྐུ་རླུང་བྱ་བཏང་མི་ཡང་མ་ཚུགས་པར་ཁོང་ར་ག་དགོ་སྦེ་བཞུགས། དེ་ལས་ཏེ་ད་ཕར་འབུལ་བ་ཕུལ་མི་དང་མཐུན་རྐྱེན་འདི་ཚུ་ཡང་ཕུན་སུམ་ཚོགས་སྦེ་ཏེ་ཡོད་པའི་སྒང་ལས་ཏེ་ད་གཙོ་བོ་ཨ་ནེམ་ཅིག་ཏེ་ད་ང་བཅས་ར་དཔལ་ཡེ་ཤེས་མགོན་པོ་གི་ཏེ་ད་ལུང་བསྟན་ལས་བརྟེན་ཏེ་གི་ཕྱག་ལཱ་མཛད་དགོཔ་ཨིན་པས། དེ་ལུ་བརྟེན་ཏེ་གི་སྦེ་ཏེ་དཔལ་ཡེ་ཤེས་མགོན་པོ་ལྷ་མང་གི་སྒྲུབ་ཆེན་ཅིག་བཙུགས་ནི་སྦེ་དེ་ལས་ཏེ་བཅའ་སྒྲིག་འདི་ཚུ་རྐྱབ་བཞུགས་བཞུགས་པ་ར་ཏེ་སྤྱན་རས་རྣམ་རྟོག་མེད་སི་སི་སྦེ་ཏེ་ཕར་སྤ་རོ་ཚོང་འདུས་ཀྱི་ཕར་ལས་མར་གཙང་གི་དམག་དཔུང་ཧེ་མ་ཡར་བོད་ལས་མར་འོང་མི་འདི་ཚུ་ཡར་སྤ་རོ་ཁ་ཐུག་གི་ཡོད་མི་གི་བླམ་ལྷ་པའི་གི་ཏེ་བརྒྱུད་འཛིན་འདི་ཚུ་ཡོད་དོ་འོང་ནི་མས། ལྷོ་པའི་གི་དམག་འདི་ཚུ་བསྐྱལ་སྦེ་སྦེ་ཏེ་སྤ་རོ་ཚོང་འདུས་ལུ་ཏེ་ཕྱག་དང་ཧུ་རྐྱབ་སྟེ་དམག་འདི་ཚུ་ཟེར་མས། ཕྱག་དང་ཧུ་རྐྱབ་དམག་འདི་ཚུ་བསྐྱལ་གོ་ད་ཙམ་ཅིག་ཡ་ད་སྦེ་དམག་ཐོབ་ནུག་ཟེར་ད་ཨ་ནི་གུ་ཚོར་མས་ལོ། ད་ཨ་ནི་ལས་ཏེ་དུས་ཁོང་ཁོང་ར་ཕར་ཏེ་མགོན་པོའི་གི་དབང་ཆེན་ཚོགས་ནི་སྦེ་ཏེ་བཅའ་སྒྲིག་རྐྱབ་པའི་སྒང་ཨིན་མས། དེ་ལས་ཏེ་དང་པ་ར་སྐྱབས་མགོན་རིན་པོ་ཆེ་ཁོ་ར་ཏེ་གཟུགས་ཁ་ལུ་བླ་མའི་གི་ན་བཟའ་འདི་ཚུ་ར་བཞེས་ལོང་མེད་པར་སྐུ་གཟུགས་ན་བཟའ་རས་ཆ་ཅིག་གུ་བཀལ། ཏེ་མར་ལས་ཐོན་ཕྱག་ཞུ་མི་ང་ཡི་ཅིག་ཨིན་ཅིག་གིས་ཏེ་དང་པ་ར་བླམ་ཞུ་ཡར་ཧོང་རེ་རྫོང་ནང་བཏགས་ཏེ་གི་ཡར་བྱོག་བྱོན། དེ་ལས་ཤུལ་ཤུལ་བདའ་ཏེ་ཁོ་ར་གི་ཕྱག་ཞུ་མི་ང་ཡི་གཉིས་གསུམ་ཅིག་ཤུལ་ཤུལ་བདའ་སྡོད། ཏེ་ཅ་ལ་ག་ཡང་མར་བཀྲམ་བཞག་སྟེ་འདུག་པ། ཏེ་ཅ་ལ་ཁག་ཆེ་དྲགས་ཏེ་རྟེན་རྫས་མཆོད་རྫས་འདི་ཚུ་ཨ་ནི་འདི་ཚུ་ག་དེམ་ཅིག་འཇོམས་ཚུགས་ཅིག་འཇོམས་འབག། ཏེ་ཨ་ནི་སྦེ་ཤུལ་ཤུལ་བདའ་ཡར་ཏེ་ཧོང་རེ་གི་རྫོང་ནང་ལུ་བླ་མའི་གི་ཤུལ་ཤུལ་བདའ་ཁོང་ཡང་ཡར་སོང་། སྐྱབས་མགོན་ཏེ་གོང་མ་རིན་པོ་ཆེ་ཡར་ཧོང་རེ་རྫོང་ནང་བཞུགས་བཞུགས་པ་ད་རུང་དེ་ནང་ལུ་ལོ་ཏེ་བོད་པའི་གི་དམག་འདི་ཚུ་གིས་མར་ལས་ཡར་བདའ་འོང་། ཧོང་རེ་རྫོང་སྐོར་རྐྱབ་སྟེ་གི་སྦེ་ཏེ་འོང་མི་ག་ལས་ད་རུང་དེ་ནང་ལས་སྐྱབས་མགོན་རིན་པོ་ཆེ་དེ་ནང་བཞུགས་མ་ཚུགས་པར་ཏེ་ད་ཕྱག་ཞུ་མི་ཚུ་དང་གཅིག་གཉིས་ཅིག་དང་གཅིག་ཁར་སྦེ་ནཱ་ལས་ཐོན། ཏེ་ད་ཡར་འདམ་ཆེན་ནང་གི་ཁ་ཐུག་བྱོན། ཏེ་ནཱ་ལས་ཡར་ད་སྤ་རོ་རྫོང་གི་ནང་ལྟག་ལས་ཡར་སྦེ་སྟག་རྫོང་གི་ནང་ལས་ཡར་སྦེ་འདམ་ཆེན་ནང་གི་ཁ་ཐུག་བྱོན་དགོ་པས། ད་ཨ་ནི་སྦེ་ཐོན་སོང་ནུག། ད་ཨ་ནི་ཏེ་ནཱ་ལས་ང་བཅས་ཀྱི་སྐྱབས་མགོན་རིན་པོ་ཆེ་ཡར་འདམ་ཆེན་ནང་ལྷོདཔ་ད་ཏེ་དེ་ལས་ཕར་དགོན་ཁབ་ལས་ཚུར་ཏེ་བཟོད་པ་པད་དཀར་གྱིས་གཙོས་པའི་གི་དགོན་ཁབ་པའི་དམག་མི་འདི་ཚུ་གིས་ད་ཨ་ནཱ་ལས་ཞབས་བསུ་ཞུ་སྟེ་གི་སྦེ་ཏེ་ད་སྐྱབས་མགོན་རིན་པོ་ཆེ་ཡར་མཇལ་ལ་ལུ་བལྟ་སྟེ་བྱོན། མཇལ་ལ་ལུ་བལྟ་སྟེ་བྱོན། ད་ཨ་ནེམ་ཅིག་གི་བར་ན་ཁོ་ལུ་ཏེ་ཆོས་སྐྱོང་ཡེ་ཤེས་མགོན་པོ་ཟེར་མི་འདི་ཚུ་ཡང་ང་བཅས་ར་ཏེ་ད་ལཱ་ཁག་འདུག་སྨོ་ལགས། ཏེ་ལྟ་བུ་ན་བུ་དེ་སྦེ་ཟུར་དུ་བཞུགས་ཏེ་གཟིགས་ཏེ་བཞུགས་ཡོད་དེ་འབད་ས་ཅིག་རུང་ཏེ་ང་བཅས་ར་དངོས་བྱོན་གྱི་མི་བཟུམ་སྦེ་ཏེ་ཕྲང་ར་ཐོན་ཆོག་ཆོག་ག་ནི་ཡང་མིན་འདུག་པ་ཏེ། ཏེ་མཐུ་དང་ཨ་ཝ་ཟེར་མི་འདི་བརྩི་བ་ཅིན་མི་ཐོན་ཟེར་མི་འདི་ཨ་ནི་མས། དེ་ལས་འབད་ཏེ་ད་ང་བཅས་སྐྱབས་མགོན་རིན་པོ་ཆེ་གིས་ཏེ་ཡར་མཇལ་ལ་ལུ་བྱོན། ཆོས་སྐྱོང་ཡེ་ཤེས་མགོན་པོ་ལུ་ད་འབདན་ག་དེ་སྦེ་ཨིན་རུང་ཁྱོད་ར་གིས་མཛད་དགོ་མས་སྨ་རེ། ད་ང་ཨ་ནེམ་ཅིག་ནཱ་ལས་མར་འོང་དགོ་མི་འདི་ཏེ་ཁྱོད་ར་གི་ལུང་བསྟན་དང་འཁྲིལ་ཏེ་ཨིན་ཟེར་བ་ཅིན་ཏེ་ཆོས་སྐྱོང་ཡེ་ཤེས་མགོན་པོ་གིས་ད་ཏེ་ཁོ་ར་གི་མི་མ་ཡིན་ལྷ་སྲིན་སྡེ་བརྒྱད་འདི་ཚུ་གིས་འབད་ཞིནམ་ལས་ཏེ་མར་སྤ་རོ་ལུ་གཟའ་ཆོས་ཆོས་ཀྱི་རྡོ་རྗེ་རྒྱལཔོ་དང་གཉན་པ་སྤུན་གཉིས་ཏེ་ཨ་ནི་ལུང་མིན་སྲིབ་ཟེར་མི་འདི་ཚུ་གིས་ཏེ་སེམས་ཁ་ལུ་ཏེ་འཛུལ། དེ་ལས་ཏེ་ཁོང་གིས་ཏེ་ཝའེ་ད་ང་བཅས་དེ་སྦེ་སྡོད་པ་མི་བཏུབ་སྨ་རེ། ང་བཅས་ཀྱི་དཔལ་ལྡན་འབྲུག་པའི་གི་གདུང་བརྒྱུད་ ད་ཨ་ནེམ་ཅིག་འོ་བརྒྱལ་ཏེ་སྡོདཔ་ད་ལུ་ད་བོད་དམག་གི་གདོང་ལུ་ང་བཅས་ཐོན་དགོ་ཟེར། དེ་ལས་རོགས་མར་གཙོ་བོ་ར་ཏེ་གཟའ་ཆེན་ཆོས་ཀྱི་རྡོ་རྗེ་རྒྱལཔོ་དང་དེ་ལས་སྨྱོན་པ་སྤུན་གཉིས་ཟེར་ཡོད་དོ་མས། ད་ཨ་ནི་འདི་ཚུ་ད་ཨ་ནཱ་ལས་སྦེ་ཏེ་མར་སྤ་རོ་ཏེ་ད་ཝང་ཅང་གི་དམག་མི་དེ་ལས་དོལ་པོའི་གི་དམག་མི་ཏེ་ལུགས་གཉིས་པའི་གི་དམག་མི་ད་ཨ་ནི་འདི་ཚུ་ཆ་མཉམ་ར་ཐོན། ཏེ་ཡར་སྟག་གི་ཁ་ཐུག་ལས་མར་འབད་བ་ཅིན་ཏེ་ང་བཅས་འབྲས་ལ་བསམ་གཏན་རྩེ་མོ་མདོ་མཆོད་རྟེན་འདམ་ཅན་ནང་ལ་སྟོད་དགོན་པའི་གི་ཏེ་ཨ་ནཱ་པ་གི་དམག་མི་འདི་ཚུ་གིས་མཚོན། དེ་ལས་ག་ར་རུབ་རུབ་སྦེ་ཏེ་བོད་དམག་དང་གཅིག་ཁར་ཏེ་ཆད་ལྟ་རྐྱབ་ནུག། དེ་ལས་ཆད་ལྟ་རྐྱབ་པའི་སྒང་ལས་དེ་ལས་ཏེ་ཆོས་སྐྱོང་ཡེ་ཤེས་མགོན་པོ་གིས་ད་མཐུ་དང་ནུས་པ་ལ་བརྟེན་ཏེ་ང་བཅས་ཀྱི་སྐྱབས་མགོན་ངག་དབང་རྣམ་རྒྱལ་འདི་མར་མ་བྱོན་པར་ཏེ་ཡར་འདམ་ཅན་ནང་ལུ་བཞུགས་ཡི། མ་ཁ་ཅིག་ལུ་འབྲས་ལ་ལུ་བཞུགས་ཡི། ད་ཨ་ནི་སྦེ་དེ་ལས་ཡར་ལས་དཔལ་ཡེ་ཤེས་མགོན་པོ་ལུ་ཏེ་ད་ག་དེ་སྦེ་ཨིན་རུང་ཁྱོད་ར་གིས་མཛད་དགོ་པས་ཟེར་འབྲས་ལ་ལས་ཏེ་སྨན་བཅོས་འདི་ཚུ་མཛདཔ་ད་ད་བོད་དམག་འདི་ཚུ་གི་མིག་ཏོ་ཁ་ལུ་ཏེ་ག་དེ་སྦེ་མཐོང་ནུག་ཟེར་བ་ཅིན་ཏེ་ཁོང་གི་མིག་ཏོ་ཁ་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ཏེ་མངའ་ཆ་བཞེས་དམག་དཔོན་ར་ཁོ་ར་སྦེ་ཕྱག་ལུ་ཏེ་མི་གི་རྐང་དུང་དེ་ལས་གཟུགས་ཁ་ལུ་མཐིལ་ཁྲ་འདི་ཚུ་བཏབ། ད་ཨ་ནི་འདི་ཚུ་ད་ཕྱག་ལུ་ཨ་ནི་སྦེ་བསྣམས། དེ་ལས་དམག་མི་འདི་ཚུ་འཁྱིད། ད་ཁོ་རའི་གི་ཕྱག་ཞུ་མི་ཁོ་ར་ཡང་ཏེ་སྔགས་ཆས་རྟོགས་ལྡན་ཏེ་གཟུགས་ཁ་ལུ་སྔགས་པའི་གི་ཆས་ཏེ་ང་བཅས་ནཱ་ཞྭ་ནག་གྱོནམ་ད་གྱོན་ནི་འདུག་པ་སྨོ། ཨ་ནི་བཟུམ་མའི་གི་གོ་ལ་གྱོན་གྱོནམ། དེ་ལས་ལག་པ་ལུ་མདའ་མདུང་རལ་གྲི་ག་ནི་ལུ་འདྲོག་ནི་མེད་པའི་སྦེ་དམག་མི་ཏེ་གཅིག་དང་གཉིས་ཀྱིས་མི་དོ་བར་ཏེ་གནམ་ས་གང་སྟེ་གི་འོང་སྦེ་ཏེ་ཁོང་གིས་བོད་དམག་འདི་ཚུ་གི་མིག་ཏོ་ཁ་ལས་སྦེ་མཐོང་མཐོངམ་ཨིན་མས། ད་ཨ་ནི་སྦེ་ཏེ་ད་ལ་ལུ་ཅིག་གི་མིག་ཏོ་ཁ་ལུ་ཏེ་དམག་མི་འདི་ཚུ་གིས་ཏེ་ལག་པ་ལུ་ཏེ་དར་ནག་དེ་ལས་ལ་ལུ་བཙན་མདའ་འདི་ཚུ་ནམ་མཁར་འཕྱར། ཏེ་ལ་ལུ་གི་ལག་པ་ལུ་རལ་གྲི་འབག་སྟེ་གི་སྦེ་ཁོང་ཅིག་ཐེ་ཚོམ་ག་ནི་མེད་པར་ཁོང་གི་གདོང་ཁར་རྒྱུག་འོང་ས་མཐོངམ་ལས་ཏེ་ཁོང་བོད་དམག་གནམ་མེད་ས་མེད་འདྲོག། དེ་བཟུམ་ཧེ་མ་ལས་མ་མཐོངམ། དེ་ལས་ཏེ་ལ་ལུ་ཅིག་དེ་ལས་ང་བཅས་ནཱ་ལྷོ་པའི་གི་དམག་མི་ལག་པ་ལུ་དྲག་ལི་དང་དཔའ་རྟགས་མདའ་གཞུ་འདི་ཚུ་འབག། དཔེར་ན་ལུ་ཏེ་ཕྱི་རུ་ཨརཝ་རྐྱབ་མི་ཨརཝ་བཟུམ་ཉི་མ་ཤར་དོ་མི་གི་ཤ་རོགསཔ་བཟུམ་སྦེ་ཏེ་ཁོང་གི་མིག་ཏོ་ཨ་ནི་སྦེ་མཐོང་མས། ད་ཨ་ནི་སྦེ་ཏེ་ཁོང་ཆ་ཁྱབ་ཏེ་དེ་ལས་ད་ཨ་ནི་ལས་ཧེ་མ་ཚར་ཅིག་ཏེ་ཧོང་རེ་རྫོང་ཁོང་གིས་འཕྱོག་ཅི་ནུག་པ་ཏེ། ཧོང་རེ་རྫོང་ཁོང་གིས་འཕྱོག་ཅི་རུང་དེ་ལས་ང་བཅས་ར་རོགས་ལུགས་གཉིས་ཝང་ཅང་དེ་ལས་ཡར་ལས་མར་ཏེ་ང་བཅས་ར་མགོན་ཁབ་མདོ་མཆོད་རྟེན་ཡར་ལས་མར་གྱི་འདི་ཚུ་ཆ་མཉམ་ཁ་སྡོམ་རྐྱབ་པའི་སྒང་ལས་དེ་ལས་ཏེ་གནམ་མེད་ས་མེད་ཀྱི་ཏེ་བྱིའུ་ཐོན། ད་ཨ་ནཱ་ལུ་ཏེ་ཆོས་སྐྱོང་བཀའ་སྲུང་འདི་ཚུ་ཐུགས་མ་མཉེས་པའི་གི་ཆོ་འཕྲུལ་ལུ་ཏེ་བོད་དམག་འདི་ཚུ་གི་གདོང་དང་རྒྱབ་ཁ་ལས་བྱ་རོག་ང་བཅས་འབད་བ་ཅིན་ཨོ་ལ་གནམ་མེད་ས་མེད་ཀྱི་སྐད་རྐྱབ་ངར་སྐད་འདྲོག་སི་སི་སྦེ་རྐྱབ། དེ་ལས་ཨ་ནཱ་ལས་ཏེ་བོད་དམག་འདི་ཚུ་ཏེ་ཧེ་མ་ཚར་ཅིག་ཧོང་རེ་རྫོང་འབད་ས་ཁོང་ཐོབ་ཅི་སྨོ། ལོག་ད་རུང་དེ་ནང་ལས་ཏེ་ད་ཧོང་རེ་རྫོང་ནང་ལས་རོགས་ཏེ་ནཱ་ལྷོ་ཁ་ཐུག་གི་དམག་མི་འདི་ཚུ་གིས་བཏོན་ད་ཏེ་ཨིན་མས། ཏེ་ལྷག་པར་དུ་ཏེ་ཁོང་ནཱ་ཡར་བོད་ཟེར་མི་འདི་བོད་ཐ་ན་སྦེ་ཏེ་ང་བཅས་ནཱ་འབྲུག་པའི་གི་ཏེ་ས་ཆ་འདི་ཚུ་གནམ་མེད་ས་མེད་རྒྱུས་ཆ་མེད། དེ་ལས་ཏེ་ཨ་ཙི་ཙི་འབདཝ་ད་ར་ཏེ་ཚལ་མ་འདི་ཚུ་ནང་ཕར་ཚུད། མགུ་ཏོ་ལྕགས་རལཔ་སྦེ་རལཔ་ག་ཡར་ཚལ་མ་གུ་བཏབ། རལཔ་གཏོར་མ་ཚུ་སྦེ་སྡོདཔ་ཅིག་བར་ན་ཁོ་ཤུལ་ཤུལ་ད་ལྷོ་པའི་གི་དམག་མི་འོང་། ཏེ་ང་ལྟ་བ་ཅིན་ཅིག་ཚུ་གི་གི་ཐབས་ཤེས་འབད་དོ་འདྲས་མེན་ན། ད་ཨ་ནཱ་ལས་སྦེ་འབད་ཏེ་ང་ནཱ་གི་ས་ཆ་གི་རྒྱུས་ཆ་མ་མཐོང་སྨོ་ཤིག། ད་ཨ་ནི་སྦེ་ལ་ལུ་ཅིག་འབད་ཏེ་ཨ་ནཱ་ཕར་ཅིག་འགྱོ་དགོ་པས་མནོ་རུང་འབད་ཏེ་ད་ལྟོ་བ་ལམ་ག་དེ་སྦེ་ཡོད་ག་མནོ། ཏེ་གཡང་འགྲོ་ས་ཨ་ནི་སྦེ། དེ་ལས་ཏེ་ད་ང་བཅས་ར་དངོས་ཅན་གྱི་ཏེ་མི་ཏེ་ཕར་སྤ་རོ་གི་ཏེ་ལུགས་གཉིས་ཝང་ཅང་དེ་ཚུ་གི་དམག་མི་དངོས་མེད་ཆོས་སྐྱོང་ཡེ་ཤེས་མགོན་པོ་གི་ཏེ་འཁོར་དུ་གཏོགས་པའི་གི་ལྷ་མ་སྲིན་སྡེ་བརྒྱད་དེ་ཚུ་གི་རྒྱབ་རྟེན་སྦེ་འབད་དགོ་ལས། དེ་ལས་ཏེ་ལྷོ་པའི་གི་ད་ལྷག་པར་དུ་ནཱ་ང་བཅས་ར་ལྷོ་པའི་གི་དམག་མི་སྙིང་སྟོབས་ཅན་དེ་ཚུ་གི་དཔུང་ཤུགས་ཁོང་གི་ཏེ་སྒྱུ་རྩལ་ལུ་བརྟེན་ཏེ་གི་སྦེ་ཏེ་ལ་ལུ་ཅིག་ཏེ་གདོང་ཐུག་སྦེ་རྐྱབ་བྱིའུ་བསུབ་ཟེར། ལ་ལུ་ཅིག་ཏེ་ལྗིད་ཁོག་ནང་བཙུགས། ཨ་ནི་སྦེ་ཏེ་ད་ཨ་ནི་སྦེ་འབད་འབད་ཞིནམ་ལས་ཏེ་ཧེ་མ་ཚར་ཅིག་ཏེ་ཧོང་རེ་རྫོང་འདི་ཁོང་གིས་འཕྱོག་ཅི་ནུག། ཏེ་ཧོང་རེ་རྫོང་འདི་ཁོང་གིས་འཕྱོག་ཅི་སྟེ་འབད་ས་ཅིག་རུང་ཏེ་ནེ་ཅིག་གནམ་མེད་ས་མེད་ཡུན་རིང་མ་སོང་བར་ང་བཅས་ཀྱི་ལྷོ་པའི་དམག་མི་འདི་ཚུ་གིས་ཏེ་ཧོང་རེ་རྫོང་ནང་ལས་ཁོང་བཏོན་ད། བཏོན་ད་བ་མ་ཚད་ཁོང་གི་དམག་དཔོན་ཡོད་ན་མེད་ན་ཡར་ལས་མར་ཏེ་སྡེ་སྲིད་གཙང་པའི་གི་འོག་གི་དམག་དཔོན་གནམ་མེད་ས་མེད་སྡུག་ཤོས་མས་ཏེ། ཡར་བོད་ལུ་ཡང་ཏེ་ག་ཏེ་ར་དམག་རྐྱབ་པར་འགྱོ་སྟེ་འབད་ས་ཅིག་རུང་ཁོ་རྒྱལ་ཁ་ཐོབ་སྟེ་འོང་མི་དམག་དཔོན་ལ་དགུ་ནས་ཟེར་མི་འདི་ཁོ་ར་ར་མཚོན་ཆ་གུ་མགུ་ཏོ་བཏོག་ལགཔ་བཏོག་རོགས་ཀྱི་ལྷོ་པའི་གི་དམག་མི་གི་འོག་ལུ་བཙུགས། ཏེ་ནཱ་གི་དམག་དཔོན་འདི་ཚུ་གིས་བསྒྲལ་བཏང་ད་ནུག་ཏེ་ཨིན་མས། ད་ཨ་ནི་སྦེ་འབད་འབད་འབད་ད་དེ་ལས་ཏེ་དམག་མི་གཞན་འདི་ཚུ་དེ་ལས་ཏེ་དམག་དཔོན་ར་རོགས་ཀྱི་ལག་པར་ཚུད་དེ་ཤི་ག་ནང་ཏེ་གཞན་བྱོག་དགོ་པས་པ་ཏེ། དེ་ལས་ཏེ་ནཱ་ལས་བྱོག་ཚུགས་མི་འདི་ཚུ་ཆ་མཉམ་ར་ཐབ་ཐོབ་དང་ག་ཐོབ་གུ་ཐོབ་སྦེ་དེ་ལས་ཏེ་ལྷོ་པའི་ཀླ་ཀློ་དམག་མ་ཁེལ་བར་ཏེ་ནཱ་ལས་བྱོག་ཡར་ཕག་རི་ཁ་ཐུག་བྱོག། ཏེ་ཕག་རི་ཁ་ཐུག་བྱོག་བྱོག་སྟེ་ཕྲང་ཕྲང་ཡར་གཙང་ལུ་ལོག་འགྱོ་གེ་ཟེར་ངོ་ཚ་ཨིན་མས། ད་ཁོང་ཡར་ཏེ་གཙང་བོད་ཟེར་མི་འདི་གནམ་མེད་ས་མེད་ཁོང་རའི་ཁ་ཐུག་ལས་རྒྱལ་ཁབ་སྦོམ་རྒྱ་ཆེ་ཏོག་ཏོ་སྦེ། ང་བཅས་ནཱ་ལྷོ་པ་ཟེར་མི་འདི་ཏེ་ང་བཅས་ར་གནམ་མེད་ས་མེད་ག་ནི་ཡང་མེད་མི་མི་འབོར་འབད་ས་ཅིག་རུང་ཉུང་དྲགས་རྒྱལ་ཁབ་འབད་རུང་འབད་རུང་ཆུང་ཀུ་སྦེ་བརྩི་མི་ཅིག། ཏེ་ད་རེས་ཁོང་ནཱ་ལཱ་ཁག་སྦེ་ད་དམག་རྐྱབ་པར་འོང་ཕྱེད་ཀ་བཏང་གེ་དེ་ཚུ་ཏེ་འཇམ་ང་བཅས་ཀྱིས་ད་ལྟོ་ར་བྲལ་ད་པ་ཟེར་ཁ་མི་སྲིད་དགུ་སྲིད་ཟེར་འོང་ཞིན་ན་དམག་དཔོན་ནཱ་རོགས་ཀྱི་ལག་པར་ཤི། ཁོང་ར་ནཱ་ལས་ཡར་གམ་ཤུ་གུམ་ཤུ་རྐྱབ་བྱོག། ད་བྱོག་ཐོན་མི་འདི་ཚུ་བྱོག་སྦེ་ཏེ་ཡར་ཕག་རི་རྩེའུ་ཐང་ཟེར་མི་ནང་ལུ་ད་ཧ་ལམ་ལོ་ཀ་ཀོ་ཅིག་ནཱ་སྡོད་ཡི་ཟེར་མས་པ། ཏེ་ཡར་ལོག་སྟེ་ཡར་ཡང་འགྱོ་མ་ལོང་། དེ་ལས་ཏེ་མར་འོང་གེ་ཟེར་ནཱ་འདི་ག་ཏེ་འོང་ནི། དེ་ལས་ཨ་ནི་སྦེ་ཡར་ཕག་རི་རྩེའུ་ཐང་ལུ་ཧ་ལམ་ཅིག་ཏེ་སྒར་བཅག་སྡོད། ཏེ་ལོ་ལང་མ་ལང་ཅིག་གི་རྗེས་རྒྱབ་ལས་ཏེ་ད་གནམ་ལོ་འབད་བ་ཅིན་ས་རྟ་ལོ་ལུ་ཏེ་ད་ད་རུང་ཕར་གཙང་པའི་གི་དམག་ཕར་གཡུས་ལུ་ཆད་ད་རྐྱབ་པར་འགྱོ་དགོ་པས་ཟེརཝ་ད་རྐྱངམ་ཅིག་ཏེ་ཡར་ལས་མར་འབོ་བར་བཏངམ་ད་ཏེ་ཨ་ནི་གུ་ཏེ་དམག་མི་ནཱ་ལས་ཡར་བྱོག་འགྱོ་མི་ནཱ་ལས་དམག་གི་རྒྱལ་ཁ་རོགས་ལུ་ཤོར་ཏེ་བྱོག་འགྱོ་མི་ཚུ་ཡང་ཏེ་ལོ་ཀ་ཀོ་ཅིག་ཨ་ནི་སྦེ་ཏེ་ལམ་ཁ་ལུ་ཏེ་ཨ་ནི་སྦེ་ལུསཔ་མས། ཏེ་ཨ་ནི་སྦེ་ཡོད་པའི་ལོ་རྒྱུས་འདུག་ལགས། ད་ཨ་ནི་གི་སྐབས་ལུ་ད་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་ཏེ་སྤྱི་ལས་འབད་བ་ཅིན་སྐྱེ་ནི་ཨིན་པས། ཏེ་ཡར་འབྲས་ལ་བསམ་གཏན་ཏེ་རྩེ་མོ་ལུ་བྱོན། ད་ཨ་ནཱ་ལུ་དེ་ལས་ཏེ་ག་ཅི་ལོ། ད་ང་བཅས་དེ་ཁར་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་དམག་དཔོན་སྦེ་ག་ཏེ་བྱོན་ནི། ཁོ་རའི་གཟུགས་ཁར་ན་བཟའ་ར་བཞེས་ལོང་མེད་པར་ཏེ་དང་པ་མར་ཚོང་འདུས་ལྷ་ཁང་ནང་ལས་སྨོ། ཏེ་ད་འབྲུག་བཀའ་བརྒྱུད་ཆོས་འབྱུང་ལས་མར་ལས་ཡར་ཕྱག་ཞུ་མི་གི་ཇོ་གམ་ཤུ་གུམ་ཤུ་རྐྱབ་ཅ་ལ་ར་འབག་ལོང་མེད་པར་ཧུང་རལ་རྫོང་ནང་བྱོན། ཧུང་རལ་རྫོང་ནང་ཡང་ད་རུང་བོད་པའི་དམག་གིས་སྐོར་ར་རྐྱབ་སྡོད་མ་བཏུབ་པར་ནཱ་ལས་ད་རུང་ཚང་ཏན་ཏན་འདམ་སྤྱོད་ནང་བྱོན། འདམ་སྤྱོད་ནང་ལས་སྦེ་ཏེ་ཡར་ལས་དགོན་ཁ་པའི་དམག་གིས་ཏེ་ནཱ་ལས་ཏེ་བསུ་བ་ཞུ་སྟེ་གི་སྦེ་ཡར་ཏེ་འབྲས་ལ་ལུ་བྱོན་ཏེ་བཞུགས་ནུག། ཏེ་ཨ་ནཱ་ལུ་བཞུགས་པའི་གི་སྐབས་ལུ་དེ་ལས་ད་ག་དེ་སྦེ་དྲག་ག་ཟེར་ཏེ་དཔལ་ཡེ་ཤེས་མགོན་པོ་ལུ་ཏེ་སྨྲེ་བ་བཅུ་འདི་ཚུ་བཅོལ་འབདཝ་ད་ལུ་ད་ཨ་ནཱ་ལས་ཏེ་ཆོས་སྐྱོང་ཡེ་ཤེས་མགོན་པོ་གི་ཞལ་མངོན་སུམ་དུ་ཨ་ནཱ་མཇལ་ལ་འབྲས་ལ་སྦེ་མཇལ་མཇལཝ་ཨིན་ཟེར་མས་པ། ཏེ་ཨ་ནཱ་ལུ་དེ་ལས་ཏེ་དཔལ་ཡེ་ཤེས་མགོན་པོ་གི་ཞལ་མངོན་སུམ་དུ་གཟིགས་ཏེ་གི་སྦེ་ཏེ་ད་ཁྱོད་ཏེ་ད་ད་རེས་ཀྱི་དམག་འདི་གིས་མི་སྐྱོན་ཟེར། གཙང་པའི་གི་དམག་ལས་རྒྱལ་ཁ་ཐོབ་ཚུགས་པ་མ་ཚད་ལྷོ་མོན་ཁ་བཞི་འདི་ཐད་རི་བ་རི་ར་ཁྱོད་ཀྱིས་དབང་ཚུགས་ཟེར། ད་ཁྱོད་ཀྱི་གདུལ་བྱ་གི་ཞིང་ཨིན་པས། ང་གིས་ཕུལ་ཟེར། ཡེ་ཤེས་མགོན་པོ་གིས་ང་བཅས་ཀྱི་ལྷོ་མོན་ཁ་བཞི་འདི་ཏེ་ཕྱག་གི་ལག་མཐིལ་ལུ་བཀོད་ཞིནམ་ལས་ད་ཨ་ནི་གུ་ཕུལ་ཕུལཝ་ཨིན་ཟེར་མས། ད་ཨ་ནི་གི་ཚུན་ཚོད་ཀྱི་ནང་འཁོད་ལུ་ད་ང་བཅས་ར་ཡར་འབྲས་ལ་བསམ་གཏན་ཆོས་འཁོར་ཟེར་ག་ཅི་ལོ་འབྲས་ལ་བསམ་གཏན་རྩེ་མོ་ཟེར་སླབ་མས་སྨོ། ཏེ་འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས་ཨིན། འབྲས་ལ་འབྲས་ལ་ཟེར་སླབ་མི་འདི་ཨ་ནཱ་ལས་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཏེ་སྐྱབས་མགོན་གོང་མ་ཡེ་ཤེས་མགོན་པོ་དང་གཅིག་ཁར་ཞལ་མངོན་སུམ་དུ་མཇལ། ཡེ་ཤེས་མགོན་པོ་ལས་ལུང་བསྟན་འདི་ཚུ་མཐིལ་ཕྱིན་པ་སྦེ་མ་བཏུབ་བཏུབ་སྦེ་ད་ཐོབ་སའི་གི་ས་གནས་ཨིན་པ་ལས་བརྟེན་ད་ཨ་ནི་ཡེ་ཤེས་མགོན་པོ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་གོང་མ་ཡེ་ཤེས་མགོན་པོ་དང་དངོས་སུ་ཞལ་མཇལ་སའི་གི་ས་ཆ་འབད་ནི་འདི་གིས་མཇལ་ལ་ཟེར། ཏེ་ད་རེས་ནངས་པ་ཏེ་མིང་འདི་ཨ་ནཱ་ལས་ཚུར་ཧེ་མ་འབྲས་ལ་ཟེར་ཡོད་མི་འདི་ཏེ་ཨ་ནཱ་ལས་མཇལ་ལ་ཟེར་བཏགས་ཏེ་འོང་ཡི་ཟེར་མས་པ། ད་འདི་ཚུ་ཅིག་ཨ་ནི་སྦེ་བྱུང་ནུག་ལགས། ད་ཨ་ནི་སྦེ་འབད་འབད་དེ་ལས་ཏེ་དཔལ་ཡེ་ཤེས་མགོན་པོ་གི་ལུང་བསྟན་འདི་ཚུ་ཏེ་ད་ང་བཅས་ར་ད་དཔལ་ཡེ་ཤེས་མགོན་པོ་ཟེར་མི་འདི་ཏེ་ཐབ་ཐོབ་སྦེ་གང་བྱུང་མང་བྱུང་ལུ་ང་བཅས་ར་དཔའ་བོ་རྣལ་འབྱོར་བཟུམ་སྦེ་ལུང་བསྟན་སྡོད་མི་ཅིག་མེན་མས་སྨོ། ཨིནམ་ཨིནམ་ད་མེནམ་མེན། ལྷག་པར་དུ་ཏེ་ང་བཅས་ར་དཔལ་ཡེ་ཤེས་མགོན་པོ་ཟེར་མི་འདི་ཏེ་སངས་རྒྱས་ཐམས་ཅད་ཀྱི་ཏེ་ཕྲིན་ལས་ཀྱི་རང་གཟུགས་མས། མ་དྲག་པོ་མངོན་སྤྱོད་ཀྱི་སྒོ་ནས་མ་རུངས་པའི་སེམས་ཅན་དེ་དག་ཐམས་ཅད་ཏེ་ད་འཁོར་བ་ལས་སྒྲོལ་ནི་གི་དེད་དཔོན་སྦེ་ཏེ་མངགས་མ་ཨིན། ད་ཨ་ནེམ་ཅིག་ལས་ལུང་བསྟན་ཐོབ་འབདཝ་ད་ལུ་ང་བཅས་ར་ག་ར་འབད་རུང་བློ་བདེ་ནི་དང་དཔའ་ཉམས་སྐྱེ་དགོཔ་ཅིག་ཨིན་མས་སྨོ་ཤིག། ད་འདི་འབདན་ཏེ་དཀའ་ངལ་མིན་ནུག་མནོ། དེ་ལས་སྦེ་ཏེ་མ་པ་ཡར་མཇལ་ལ་ལུ་བཞུགས་ཏེ་འབད་ས་ཅིག་རུང་བཏུབ་པས། ཏེ་ཡར་ཕྱག་ཞུ་མི་དང་ཏེ་དེ་སྦེ་འདུག། ཨིན་རུང་ཡང་ཏེ་ཡར་ལུ་ཡང་ཏེ་ད་ཐུགས་བག་ཕེབས་ཏོག་ཏོ་ཅིག་མེད་པར་ཏེ་ད་ད་རེས་སྐབས་ཅིག་ནཱ་སྡོད་ནི་མེན་མས་མནོ། ཏེ་ཡར་མཇལ་ལ་ལུ་ཡང་མ་བཞུགས་པར་ཏེ་ཡར་ལས་ཡར་སྦེ་ཏེ་རིམ་པ་བཞིན་དུ་སྦེ་ཏེ་ཁོང་ར་སྐུ་འཁོར་ཕྱག་ཞུ་མི་ཚུ་དང་བཅས་པ་སྦེ་ཏེ་གནམ་མེད་ས་མེད་ཕྱག་ཞུ་མི་ལེ་ཤ་ཡང་མ་འཁྱིད་པས། ཏེ་ཕྱག་ཞུ་མི་ཉུང་སུ་ཅིག་སྦེ་ཏེ་ད་འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས་ད་རུང་མར་སྤྱི་མི་ཐང་ཁ་འདུག་པ་ལགས། སྤྱི་མི་ཐང་ཁ་གི་ལྷ་ཁང་སྤྱི་ཐང་རབ་བརྟན་གླིང་སླབ་མས། ད་ཨ་ནི་ཏེ་སྤྱི་མི་ཐང་ཁ་གི་སྒྲུབ་སྡེ་ནང་ལུ་ཏེ་བྱོན་འབདཝ་ད་ལུ་ད་སྤྱི་མི་ཐང་ཁ་ལུ་ཏེ་མ་ལྷོདཔ་ཅིག་གི་བར་ན་ཀོ་ཏེ་ལམ་བར་ན་ཀོ་ལུ་ཏེ་ཐུགས་བཞེད་ཅིག་གནང་གནངམ་ཨིན་མས། ཝའི་ཟེར་ད་ང་སྡེ་སྲིད་གཙང་པ་འདི་གིས་ག་ཏེ་ར་སྡོད་རུང་ཏེ་ང་སྟབས་བདེ་ཏོག་ཏོ་ཅིག་སྦེ་ཏེ་བདེ་ཏོག་ཏོ་སྦེ་ཁོ་གིས་ཏེ་མ་པ་ལས་ར་སྡོད་མི་བཅུག་ནི་ཨིན་པས་ཟེར། ལྷག་པར་དུ་ད་ང་ར་འབད་ས་ཏེ་ནཱ་ཨ་ནེ་སྦེ་མཐོང་མི་ཏེ་ད་ལྟོ་ཨིན་ན་ལུ་ཏེ་ང་རའི་གི་བཀའ་དྲིན་ཅན་གྱི་བླ་མ་ཨིན། ཏེ་རང་གི་ཏེ་ཕ་དྲིན་ཆེ་བའི་ཕ་ཡབ་བསྟན་པའི་ཉི་མ་ཨིན་ན་ལུ་ཏེ་ཨ་ནེ་སྦེ་ཡོད། ད་དེ་ཚུ་ལས་ད་ཁོང་གིས་ག་དེ་སྦེ་འབད་དོ་འོང་ག་ཟེར། དེ་ལས་གནམ་མེད་ས་མེད་ཀྱི་ཐུགས་ལུ་སྐྱོ་བ་ཏེ་དཔག་ཏུ་མེདཔ་ཅིག་བྱུང་སྟེ་གི་སྦེ། དེ་ལས་ཏེ་ཨ་ནཱ་ལས་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་ཕྱག་ལུ་རྐང་གདུབ་ཅིག་བཤེད་སྦེ་རྐང་གདུབ་ཅིག་འབད་སྦེ་ཏེ་ཞལ་ཡར་ར་ལུང་བལྟ་དགོ། ད་ཨ་ནི་ཏེ་ཚ་ལུ་གི་ལུ་མི་གི་ཕུ་ལས་ཡར་སྦེ་ཞལ་ཡར་ར་ལུང་བལྟ་དགོ་ཞིནམ་ལས་རྐང་གདུབ་རྩེ་ཚར་གསུམ་རྐྱབ་ཡི་ཟེར་མས། གནམ་མེད་ས་མེད་རྩེ་རྐྱབ། ཚར་གསུམ་རྐྱབ་ཞིནམ་ལས་སྦེ་ད་ཨ་ནཱ་ལས་སྦེ་ཡ་ཟེར། འགྲོ་བའི་མགོན་པོ་གཙང་པ་རྒྱ་རས་ཟེར། ཡབ་བསྟན་པའི་ཉི་མ་ཟེར་མཚན་བཏོན་ཏེ་གི་སྦེ། ད་ང་གིས་ཏེ་ཁྱེད་གོང་མའི་གི་ལུང་བསྟན་དང་བསྟུན་ཏེ་གི་སྦེ་ཏེ་དཔལ་ལྡན་འབྲུག་པའི་ལུགས་གཉིས་ཀྱི་བསྟན་པ་སྤེལ་ནི་གི་བསམ་པ་བསྐྱེད་དེ་ཡོད་དེ་འབད་ས་ཅིག་རུང་ད་དེ་འབད་མི་ཚུགས་ནི་བཟུམ་ཅིག་འདུག་ཟེར། ག་དེ་ར་རྐྱབ་རུང་ལཱ་ཁག་འདུག་ཟེར། ད་དེ་བ་འདི་ང་གིས་ད་བསྟན་པའི་གི་བྱ་བ་འདི་ཚུ་ཆ་མཉམ་ཕར་རྒྱབ་ཁར་བཀོ་བཞག་ཞིནམ་ལས་རྗེ་བཙུན་མི་ལ་རས་པ་བཟུམ་སྦེ་ ཚེ་དང་སྒྲུབ་པ་མཉམ་སྟེ་གི་སྦེ་ཏེ་ཚེ་གཅིག་ལུས་གཅིག་སྒྲུབ་པའི་གི་རྒྱལ་མཚན་བཙུགས་ནི་ཟེར། ཏེ་ཐུགས་ཕམ་སྟེ་གི་སྦེ་ད་ང་གིས་ཏེ་ཁྱེད་ཆ་ཁྱབ་ཀྱི་ཐུགས་བཞེད་འདི་སྒྲུབ་མི་ཚུགས་ནི་མས་ཟེར། ད་དེ་བ་འདི་ང་ར་ཏེ་ཚེ་འདི་བློས་བཏང་སྟེ་གི་སྦེ་ཏེ་རྗེ་བཙུན་མི་ལ་རས་པ་ལྟ་བུ་སྦེ་ཏེ་ད་གངས་ཁྲོད་རི་ཁྲོད་འགྲིམ། ཏེ་ཚེ་དང་སྒྲུབ་པ་མཉམ་སྟེ་གི་སྦེ་དེ་སྦེ་འབད་ནི་ཨིན་ཟེར། ཏེ་ཨ་ནི་སྦེ་གསུངས་སྦེ་སྦེ་ཏེ་དེ་ལས་སྦེ་ཡར་ལས་མར་སྦེ་ཏེ་རིམ་པ་བཞིན་དུ་མར་སྤྱི་ཐང་ཏེ་རབ་བརྟན་གླིང་གི་ཏེ་ད་སྐྱེ་མེད་ཆོས་འཁོར་རབ་བརྟན་གྱི་ཏེ་ད་སྒྲུབ་སྡེ་འདི་ཚུ་གིས་བསུ་བ་གསོལ་གྲབས་མ་བཏུབ་བཏུབ་སྦེ་ཏེ་ད་སྦེ་ཏེ་ད་ཕྱི་རུ་མར་བཞུགསཔ་ད་ལུ་ཏེ་ཨ་ནཱ་ལུ་ཕྱི་རུ་གཟིམ་ད་ཡང་ཐུགས་བདེ་ཏོག་ཏོ་ཅིག་མེད་པར་ཝའི་ད་ག་དེ་སྦེ་འབདཝ་དྲག་ག་སྨོ། ད་དེ་ཚུ་གིས་ང་ག་ཏེ་ར་སྡོད་རུང་ད་ཨ་ནེམ་ཅིག་འོང་ནི་མས་མནོ། ཏེ་ད་ཨ་ནེམ་ཅིག་སྦེ་ཏེ་ཐུགས་འཚབ་འཚུབ་ཅིག་སྦེ་ཏེ་མནལ་གཟིམ་མི་གི་སྐབས་ལུ་ཏེ་ཕྱི་རུ་ཏེ་ད་མནལ་ལམ་ནང་ལུ་ཏེ་ཡེ་ཤེས་ཀྱི་མཁའ་འགྲོ་སྡེ་ལྔ་བྱོན་ཏེ་གི་སྦེ་ཏེ་ཨ་ནཱ་ལུ་རྒྱ་ཆེན་ཆོས་ཀྱི་སྤྱན་ལྡན་འཇིག་རྟེན་དབང་། སྙིགས་མའི་དུས་འདིར་འགྲོ་བ་འདུལ་སླད་དུ། གདུང་འདུས་སྤྲུལ་པ་གུ་རུ་ལུང་བསྟན་པའི། སྙིང་པོ་གསལ་བྱེད་གཉིས་པ་གསོལ་བ་འདེབས་ཟེར་མི་ནང་ལས་མར་ཏེ་ཞབས་བརྟན་འདི་ཚུ་ཨ་ནི་བ་ཡེ་ཤེས་མཁའ་འགྲོ་འདི་ཚུ་གིས་ཕུལ་ཕུལཝ་ཨིན་པས་ལགས། ད་ཁྱོད་ཀྱིས་དེ་སྦེ་ཐུགས་མ་ཕམ་ཟེར། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་གདུང་འདི་ལུ་ར་གཙང་པ་རྒྱ་རས་ཁོ་རའི་གི་སྤྲུལ་པ་དགུ་བྱོན་ནི་སྦེ་ལུང་བསྟན་ཡོད་པའི་གི་ནང་ལས་ཏེ་ད་གདུང་འདུས་སྤྲུལ་པ་དགུ་བྱོན་ནི་གི་ནང་ལས་ཏེ་དང་པོ་འདི་ཏེ་རྒྱལ་དབང་རྗེ་ཏེ་གཉིས་པ་འདི་ཁྱོད་ཨིན་ཟེར། ད་རུང་ནཱ་ལས་ཕར་རིམ་པ་བཞིན་དུ་བྱོན་དགོ་ཟེར། ཨ་ནི་སྦེ་འབད་ནི་འདི་གིས་ཏེ་ད་ཁྱོད་ཀྱི་ཐུགས་དཔའ་མ་ཞུམ་པར་ཏེ་ཨ་ནི་གི་ལྷོ་རོང་མུན་པའི་གི་གླིང་འདི་ནང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ལྟར་དུ་སྦེ་ལུགས་གཉིས་ཀྱི་བསྟན་པ་བཙུགས་ནི་ལུ་ཏེ་ཐུགས་འགན་བཞེས་དགོ་ཟེར། ཏེ་དེ་ཚུ་བསྐུལ་མ་འདི་ཚུ་ཡེ་ཤེས་མཁའ་འགྲོ་མ་གིས་ཞུ་ཞུཝ་ཨིན་པས་ལགས། ད་ཨ་ནི་སྦེ་དེ་ལས་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཏེ་ད་ཧེ་མ་ཐུགས་ཕམ་ཡོད་མི་འདི་ཚུ་ཡང་ཏེ་ཆ་མཉམ་ར་སངས། ཏེ་ལོག་སྟེ་ར་ཏེ་ད་ལྷོ་ལྗོངས་ཀྱི་བསྟན་འགྲོ་གི་དོན་ལུ་ག་དེ་དྲག་དྲག་ཏེ་ག་དེམ་ཅིག་མཛད་ཚུགས། ད་ལུགས་གཉིས་ཀྱི་བསྟན་པ་འདི་ཚུ་བཙུགས་ཏེ་གི་སྦེ་ཏེ་དེམ་འབད་ནི་གི་ཐུགས་ཀྱི་དམ་བཅའ་འདི་ཚུ་ལོག་སྟེ་ར་བཞེས་ཏེ་གི་སྦེ་ཏེ་དེ་ལས་སྦེ་ཏེ་ད་ཅི་བར་སྐྱེ་མེད་ཐང་ཁ་ལས་ཚུར་སྦེ་ཏེ་རིམ་པ་བཞིན་དུ་ཏེ་ནཱ་ཐིམ་ཕུག་ལྟར་དུ་བྱོན་ནུག་ལགས། ཏེ་ཐིམ་ཕུག་ལུང་པའི་གཞུང་བརྒྱུད་དེ་གི་སྦེ་ཏེ་ཡར་གདན་ས་སྤང་རི་ཟམ་པ་ཏེ་ང་བཅས་ར་འབྲུག་ཕོ་བྲང་སྡིངས་ལུ་ཏེ་ཡར་ལུ་བྱོནམ་ད་ལུ་ད་ཨ་ནི་གི་སྐབས་ལུ་ད་རུང་བྱོན་ལམ་བདེ་ཏོག་ཏོ་ཅིག་མེདཔ་ཨིན་པས། ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་ཧེ་མ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ནཱ་སྤང་རི་ཟམ་པ་ལས་སྦེ་ཏེ་ཕར་སྤ་རོ་ལྟར་བྱོན་མི་གི་སྐབས་ལུ་ཡར་ཆོས་འཁོར་རྩེ་ལུ་རྩེ་ལས་གསུངས་ཡོདཔ་སྨོ། མར་ལྕང་གླིང་མི་ཐང་ནང་ལུ་མ་འོངས་པ་ནང་ལུ་ཨ་ནི་ངེ་གི་ཏེ་ལག་པར་ཚུད་དེ་གི་སྦེ་ཏེ་ལྕང་གླིང་མི་ཐང་ནང་ལུ་རྟ་རྒྱུག་རྐྱབ་ནི་གི་དུས་ཚོད་ཅིག་ཐོན་འོང་ཟེར། ད་ཨ་ནི་འདི་ཚུ་ནང་ལུ་ཏེ་ང་བཅས་ར་ཐིམ་ཕུག་ལུ་ཡང་ཏེ་བླ་མ་ལྷ་པ་དང་གནས་རྙིང་པ་འདི་ཚུ་གི་ཏེ་བདེན་འཛིན་ལེ་ཤ་ཡོད་ནི་འདི་གིས་ཏེ་ད་ཨ་ནི་གཅིག་གིས་གཅིག་ལུ་སླབ་ཅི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 ་ཏེ་གནམ་མེད་ས་མེད་ཀྱི་དར་ཁྱབ་འགྱོ་འགྱོཝ་མས་པ། ཁོ་ཨ་ནི་སྦེ་ཨིན་མས་ལོ་ཟེར་ཏེ། ད་ཁོ་གིས་ང་བཅས་ནཱ་ལུམ་འདི་དབང་འདི་གིས་སྦེ་ཏེ་མར་ལྕང་གླིང་མི་ཐང་འདི་ཁོ་གིས་རྟ་རྒྱུག་རྐྱབ་ས་བཟོ་ནི་ལོ་ཟེར། ད་ཨ་ནི་བཟུམ་མའི་གི་ཏེ་ང་བཅས་ར་དད་པ་ཅན་འདི་ཚུ་སྤྲོ་བ་སྐྱེ་སྨོ། ཏེ་མ་དགའ་མི་འདི་ཚུ་ཝའི་ད་འབདན་དེ་གིས་ཅིག་འབད་ར་འབད་ནི་མས་ཟེར། དེ་ལས་ལ་ལུ་ཅིག་གིས་བཏུབ་ལྟ་གེ་ཟེར། ཁོ་ལྕང་གླིང་མི་ཐང་ལུ་རྟ་རྒྱུག་རྐྱབ་ནི་ག་བཞག་རུང་ཁོ་ར་ར་ནཱ་ང་བཅས་ཀྱི་སྡོད་མ་བཏུབ་ཅིག་ང་བཅས་ཀྱིས་བཟོ་གེ་ན་ཟེར། ད་ཨ་ནི་སྦེ་འབད་འབད་འབད་ཏེ་ཆོས་བཅམ། དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ཕར་ལས་ཚུར་ཏེ་ད་ཕྱག་ཞུ་མི་འདི་ག་ལས་སྡེ་སྲིད་དབུ་མཛད་འབྲུག་རྣམ་རྒྱལ་འདུག་ལགས། ད་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ། ད་ཨ་ནི་སྦེ་འབད་འབད་ད་ཨ་ནི་འདི་ཚུ་གིས་སྦེ་ཏེ་ཕྱག་ཞུ་ཕར་ལས་ཚུར་ཏེ་ད་ད་རུང་སྐྱེ་མེད་ཐང་ཁ་ལས་སྦེ་ཚ་ལུ་ནང་ལས་སྦེ་ཡར་ཏེ་སྤུངམ་ལ་ལས་མར་སྦེ་སྨོ། ཏེ་འབད་ཞིནམ་ལས་དེ་ལས་སྐྱེ་མེད་ཐང་ཁ་ལས་སྦེ་མར་སྤུངམ་ལ་ལུ་མེན་མེན་མེན་མར་ལས་ཕར་བྱོན་བྱོན་འོང་ནི་མས། ད་བྱེ་མི་ནང་གི་མར་ལས་ཕར་ཐོན། ཏེ་བར་པའི་ས་གི་ནང་ལས་ཐོན་ཏེ་འོང་ནི་བྱོན་ནུག་པ་ཏེ། ད་ཨ་ནི་སྦེ་ཏེ་བྱོནམ་ད་ལུ་ཏེ་ང་བཅས་ར་ཏེ་ད་ང་བཅས་ར་བླམ་ལྷ་པ་དང་གནས་རྙིང་པའི་གི་བརྒྱུད་འཛིན་འདི་ཚུ་གིས་ཏེ་ལམ་ཁ་ལས་སྒུག་སྟེ་གི་སྦེ་ད་འབདན་དཔལ་འབྲུག་པ་རིན་པོ་ཆེ་བྱོན་དོ་ལོ་ཟེར་དུག་ཐབ་རྐྱབ་བཀྲོངས་གེ་ཟེར། ཏེ་གདོང་ཁར་དངོས་སུ་འདི་འབད་མ་ཚུགས་པར་ཏེ་རྒྱབ་ཁ་ལས་ཡིབ་སྟེ་གི་སྦེ་རྐུབ་སེ་རྐྱབ་ནི་སྦེ། དེ་ལས་ཨ་ནི་འབདཝ་ད་ཏེ་གདོང་ཁ་ལས་དང་པ་ར་ཏེ་སྡེ་སྲིད་དབུ་མཛད་བྱོན་ཏེ་ཡོད་དོ་མས། སྡེ་སྲིད་དབུ་མཛད་བྱོན། ཏེ་ད་ཏེ་དུས་ཤུལ་ཤུལ་བདའ་སྟེ་གི་ཏེ་དཔལ་འབྲུག་པ་རིན་པོ་ཆེ་བྱོནམ་ད་ལུ་མདའ་འདི་ཚུ་ཏེ་རྐྱབ་ད་ལུ་ཏེ་སྡེ་སྲིད་དབུ་མཛད་ཀྱིས་ཏེ་སྡེ་སྲིད་དབུ་མཛད་དེ་ཆོས་སྐྱོང་ཡེ་ཤེས་མགོན་པོའི་གི་སྤྲུལ་པ་སྦེ་བརྩིཝ་སྦེ་འདུག་པ་སྨོ་ཤིག་ལགས། ད་ཨ་ནི་འབད་ནི་འདི་གིས་དུག་མདའ་འདི་ཚུ་ཏེ་སྡེ་སྲིད་དབུ་མཛད་ཀྱི་རྟ་ཡི་གི་ནང་སྒ་དང་ཨ་ནི་འདི་ཚུ་གི་རེད། དེ་ལས་ཕར་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ལུ་ཕུལ་མི་གི་དུག་མདའ་འདི་ཚུ་ནཱ་ལས་ཕར་འབད་ས་ད་དུག་མདའ་ག་དེ་སྦེ་ཕུལ་རུང་ཕུལ་ཕར་ཁོ་རའི་སྐུ་གཟུགས་གུ་མ་ཟུག་པར་སྐུ་གཟུགས་གུ་ལྷོདཔ་ལས་ཨ་ནི་སྦེ་དགྲ་བོ་དྲག་ཤོས་བཟུམ་སྦེ་མར་བརྐྱངས་ཏེ་གི་སྦེ་ཏེ་སྐྱོན་ག་ནི་མ་བྱུངམ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་སྡེ་སྲིད་དབུ་མཛད་སྐུ་འཁོར་དང་བཅས་པ་ཆ་མཉམ་ར་ཏེ་ལམ་ཁ་ལས་སྦེ་ཨ་ནི་སྦེ་ཟུར་དང་ཟུར་ཟུར་སྦེ་ཏེ་ནཱ་སྤང་རི་ཟམ་པ་ལུ་ཏེ་ལོག་སྟེ་ར་ནཱ་སྤང་རི་ཟམ་པ་ལུ་བྱོན། དེ་ལས་སྤང་རི་ཟམ་པ་ལྷོད་ཞིནམ་ལས་སྦེ་ཏེ་ད་འབྲུག་ཕོ་བྲང་འདི་སྤང་རི་ཟམ་པ་ལུ་ཏེ་ད་ཕྱག་ཞུ་མི་སྤྱིར་བཏང་མར་བཞག། ཏེ་དེ་ལས་དཔལ་འབྲུག་པ་རིན་པོ་ཆེ་ཁོ་ར་དང་དེ་ལས་ནང་རྟེན་ཁྱད་པར་ཅན་ཚུ་ཏེ་ཕྱག་ཞུ་མི་གི་ཏེ་ད་ཁག་ཆེ་དྲགས་དང་ཏེ་དག་པ་ཅིག་ཏེ་ནཱ་སྤང་རི་ཟམ་པ་གི་གདོང་ཁར་ཨིན། ཏེ་མ་པ་ཞྭ་ཤུལ་དགོན་པ་ཟེར་ཏེ་ཧེ་མ་རུ་རྒྱལ་སྲས་བསྟན་འཛིན་རབ་རྒྱས་པོ་གི་གཞིས་ཁྱིམ་མས་སྨོ་ལགས། ད་ལྟོ་ཡང་ཡོད་པ་ལགས། ཏེ་འདི་ ད་ཨ་ནཱ་ལུ་ཏེ་ད་མི་ཕམ་ཚེ་དབང་བསྟན་འཛིན་གྱིས་སྦེ་ཏེ་ཡར་གདན་འདྲེན་ཞུ། ཏེ་ཡར་ཞ་ཤུལ་དགོན་པ་ལུ་ཏེ་དགུང་ཞག་དག་པ་ཅིག་ཏེ་ཕར་སྤ་རོ་གི་དམག་གིས་བྱིའུ་མ་ཆོད་ཚུན་ཚོད་ནང་འཁོད་ལུ་ཏེ་དགུང་ཞག་དག་པ་ཅིག་ཡར་ལུ་བཞུགས། དེ་ལས་སྦེ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ད་རུང་དེ་ནང་ལུ་ཡང་ཏེ་ཨ་ཙི་ཙི་ཐུགས་བག་མ་ཕེབས་པར་ཏེ་ག་དེ་སྦེ་འབད་དགོ་མི་ཤེས་པས་མནོ། དེ་ལས་ཏེ་ནང་རྟེན་རང་བྱུང་ཁརྶ་པཱ་ཎི་གིས་གཙོས་པའི་གི་ནང་རྟེན་འགངས་ཆེན་འདི་ཚུ་ཏེ་ཆ་མཉམ་ར་ཏེ་ད་འབག་སྟེ་ནཱ་ལས་ཕར་ཕྱག་ཞུ་མི་ཏེ་དག་པ་ཅིག་དང་བཅས་པའི་ཕར་ཤར་ཁ་ཐུག་ལུ་བྱོན། ཏེ་ཤར་འོ་ཆེན་ཀོ་ཀ་རྫོང་ལུ་ཏེ་དེ་ཁར་ང་བཅས་ར་ག་ཅི་ལོ་ཕ་ཇོ་འབྲུག་སྒོམ་ཞིག་པོ་གི་གདུང་སྲས་སྨོ། གསང་བདག་གར་སྟོན་གྱི་བརྒྱུད་པ་ཏེ་ཤར་འོ་ཆེན་ཞལ་ངོ་འདི་ཚུ་ཡོདཔ་མས་ལགས། ད་ཨ་ནི་འདི་ཚུ་གིས་ཏེ་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་ཕར་བྱོན་མི་ག་ལས་ཏེ་གནམ་མེད་ས་མེད་ཀྱི་ཞབས་ཏོག་བསྙེན་བཀུར་འདི་ཚུ་མ་བཏུབ་བཏུབ་སྦེ་ཏེ་ཞུ། ཏེ་དགུང་ཞག་དག་པ་ཅིག་ཏེ་ཁོང་ཕར་ཤར་འོ་ཆེན་ཏེ་ཀོ་ཀ་རྫོང་ལུ་བཞུགས། ད་ཨ་ནེམ་ཅིག་སྦེ་ཕར་བཞུགས་བཞུགསཔ་ཅིག་གི་བར་ན་ཁོ་ར་དེ་ལས་ཏེ་སྤ་རོ་ལས་དེ་ལས་བོད་དམག་འདི་ཚུ་དང་གཅིག་ཁར་ཆས་དང་བཅའ་མི་འདི་ཚུ་ཡང་དེ་ལས་ཏེ་རྒྱལ་ཁ་ཐོབ་སྟེ་གི་སྦེ་ཏེ་ད་ང་བཅས་ར་རུ་དར་ད་ནམ་མཁར་བསྒྲེངས། ཏེ་ང་བཅས་བོད་ཀྱི་དམག་ལས་རྒྱལ་ཁ་ཐོབ་ཅི་ཟེར། དེ་གིས་མ་ཚད་པར་རྒྱལ་ཁ་ཐོབ་ཐོབ་པའི་གི་རྟགས་མཚན་ཏེ་ད་དམག་དཔོན་ལ་དགུ་ནག་གིས་ཏེ་བསད་བསད་པའི་གི་མགུ་ཏོ་ལགཔ་དོན་ཧིང་ད་ཨ་ནི་སྦེ་གཏམ་འབག། དེ་ལས་ཏེ་བོད་དམག་ལས་རྒྱལ་ཁ་ཐོབ་ཅི་ཟེར་ཕར་ཏེ་སྙན་སྒྲོན་ཞུ་བར་གཏམ་སྙན་པོ་དང་བཅས་པ་སྦེ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཕར་ཏེ་ད་ག་ཅི་ལོ་ཤར་འོ་ཆེན་ཀོ་ཀ་རྫོང་ལུ་བཞུགས་བཞུགས་པ་ཏེ་ཁོང་ནཱ་ལས་ཕར་ཏེ་ད་དམག་ལས་རྒྱལ་ཁ་ཐོབ་མི་འདི་ཚུ་ཡང་ཕར་བཅར། ད་ཨ་ནི་སྦེ་དེ་ལས་གཅིག་འདི་ཕར་ག་ཅི་ལོ་ཧེ་མ་སྤ་རོ་ལུ་ཏེ་ང་བཅས་ར་རུ་མགོན་མེད་ཀྱི་དབང་ཆེན་ཚུགས་ནི་སྦེ་ཏེ་མར་ཅ་ལ་ག་ཡང་མར་བཀྲམ། ཏེ་ཨ་ནི་སྦེ་སྡོད་སྡོད་པ་ར་ཏེ་དམག་མི་ཐོན་ཏེ་དེ་ལས་ཏེ་ཅ་ལ་བཀོ་བཞག་སྦེ་བྱོནམ་ད་ལུ་ཏེ་ཤུལ་ཤུལ་བདའ་ཞུ་མི་ཕྱག་ཞུ་མི་འདི་ཚུ་གིས་ཏེ་རབ་རུབ་དང་འཇོམས་འབད་མི་ཅ་ལ་འདི་ཚུ་ཡང་ག་ཡང་ལྷོད། མང་ཤོས་ཅིག་ར་ཐོབ་ཅི་ནུག། བརྒྱ་ཆ་ལས་འབད་བ་ཅིན་80་དེ་ཅིག་ཐོབ་ཐོབ་འོང་ནི་མས། ཏེ་བརྒྱ་ཆ་ལས་20་དེ་ཅིག་ཕྱག་ཞུ་མི་གི་གྲྭ་པ་འདི་ཚུ་དང་ཨ་ནི་ཚུ་གི་ལག་པར་ཚུད་མི་ཚུ་འདི་ལོག་ཆ་མཉམ་ཐོབ་ནུག་ལོ་པ། ཏེ་དམག་ཨིན་ཟེར་གོ་ལས་ང་བཅས་ར་མི་ཨིནམ་དང་མེནམ་དང་ཆ་མཉམ་ར་འུ་ཐུག་འོངམ་ད་ལུ་ཏེ་ལ་ལུ་ཅིག་རུང་མི་ནག་པའི་ལག་པར་ཚུད་ཚུདཔ་འོང་ནི་མས། ད་ཨ་ནི་འདི་ཚུ་མ་གཏོགས་ཅིག་པོ་ཏེ་གཞན་ཅ་ལ་འདི་ཚུ་ཡང་ཆ་མཉམ་ཐོབ། ད་ཨ་ནི་གི་སྐབས་ལུ་དཔལ་འབྲུག་པ་རིན་པོ་ཆེ་གིས་གསུངས་མི་ཟེར་མས། ཨའོ་ཁ་ཅིག་ནང་དོ་ར་དོ་པོ་ག་ལས་འབདན་ཏེ་རང་གི་གྲྭ་བུ་སློབ་མ་གཏོགས་ཅིག་པོ་གཞན་ལུ་འདི་བློ་གཏད་མི་ཚུགས་པས་སྨ་རེ་ཟེར། ཏེ་ཅ་ལ་མང་ཤོས་ཅིག་ཏེ་ལ་ལུ་ཅིག་ཏེ་མི་ནག་པའི་ལག་པར་ཚུད་མི་ཚུ་མ་ཐོབ་པས་པ་ལགས། ད་ཨ་ནི་སྦེ་འབད་འབད་དེ་ལས་ཏེ་ཐུགས་མཉེས་ཏེ་གི་སྦེ་དེ་ལས་ཏེ་ད་ཕར་ཤར་འོ་ཆེན་ཀོ་ཀ་རྫོང་ལུ་བཞུགས་བཞུགས་པ་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་ལུ་གཏང་རག་འདི་ཚུ་ཡང་བཏང་། ཏེ་དེ་ལས་དམག་རྐྱབ་རྒྱལ་ཁ་ཐོབ་མི་དམག་དཔོན་འདི་ཚུ་ལུ་གསོལ་རས་གནང་སྦྱིན་འདི་ཚུ་རྒྱ་ཆེ་ཏོག་ཏོ་སྦེ་གནང་། དེ་ལས་གཙང་གི་དམག་དཔུང་ལས་ཏེ་ད་ང་བཅས་ར་ཐེངས་དང་པ་རྒྱལ་བའི་གི་དགའ་སྟོན་ཏེ་དེ་ནང་ལུ་ཏེ་ཤར་འོ་ཆེན་རྫོང་ལུ་སྦེ་རྩིས་བཙུགས་ཨིན་པས་ལགས། ཏེ་དེ་ལས་ཨ་ནི་གི་སྐབས་སུ་ཏེ་དམག་ལས་རྒྱལ་ཁ་ཐོབ་ཐོབ་པའི་གི་ཏེ་བོད་པའི་གི་དམག་དཔོན་ལ་དགུ་ནག་གི་མགུ་ཏོ་ལགཔ་དོན་ཧིང་གསུམ་འབད་ས་ལས་ད་ཨ་ནི་ལྷོ་ཡི་ཕྱོགས་འདི་ལུ་ཏེ་ང་བཅས་ར་བོད་ཀྱི་དཔུང་ལས་ཏེ་དམག་ཐོག་མར་དང་དང་པ་ར་རྒྱལ་ཁ་ཐོབ་པའི་གི་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་གི་སྦེ་ད་ཨ་ནི་ཤུལ་མ་ཡར་མགོན་ཁང་ང་བཅས་ཀྱི་འབྲུག་རྒྱལ་ཁབ་ནང་མགོན་ཁང་དང་པ་ལུ་ལྕགས་རི་ལུ་བཅགས་ཡོད་པ་ཏེ་སྨོ་ཤིག་ལགས། ད་ཨ་ནི་ལྕགས་རི་ལུ་མགོན་ཁང་ཆེན་པོ་ཏེ་གསར་དུ་བཅགས་ཡི་གི་སྐབས་ལུ་ཏེ་ད་ཨ་ནཱ་ལུ་ཏེ་ལགཔ་འདི་དམག་དཔོན་ལ་དགུ་ནག་གི་ལགཔ་འདི་ཕྱིའི་དཀར་མཛེས་ཀྱི་གཡབ་དར་སྦེ་ཏེ་གྲི་དང་སྙིང་འདི་ཏེ་ད་ཡེ་ཤེས་མགོན་པོ་གི་གསང་རྟེན་སྦེ་ཏེ་མགོན་ཁང་ནང་ལུ་དེ་སྦེ་བཙུགས་ཏེ་ཕུལ་གནང་ཡི་ཟེར་མས་པ་ལགས། ད་ཨ་ནི་སྦེ་ཏེ་ང་བཅས་ར་ད་ཨ་ནི་གི་སྐབས་འདི་ལུ་ད་རྐྱེན་ཅིག་ལས་འབད་བ་ཅིན་ཏེ་ད་ཨ་ནི་གི་དམག་འདི་གི་རྐྱེན་ལས་བརྟེན་ཏེ་གི་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཟེར་མི་འདི་ལུ་འབྲུག་པའི་མི་གིས་ག་དེམ་ཅིག་རྒྱབ་སྐྱོར་ཡོད་ག། གཅིག་དེ་གི་རྒྱུ་མཚན་སྨོ། ད་ནཱ་ཐོབ་འབད་དགོ་ལགས། ཏེ་བླམ་ཁོ་ར་ཏེ་ཡར་བོད་ལུ་རྩ་མ་ཆགས་པར་བྱོན་བྱོནམ་མས། ཏེ་ང་བཅས་ཀྱི་དམག་མེན། ཁོ་ར་ག་ཅི་འབད་རུང་འབད་བཅུག་ཟེར་བཀོ་སྟེ་མ་བཞག་པས་པ་ཏེ་ཨིན་མས། ཏེ་ད་ཕར་སྤ་རོ་གི་ཏེ་ལུགས་གཉིས་དབང་ཆེན་གྱི་མི་འདི་ཚུ་གིས་ཏེ་ཁོང་རའི་གི་སྲོག་ཨིན་རུང་བློས་བཏང་སྟེ་གི་དཔལ་འབྲུག་པ་རིན་པོ་ཆེ་གི་གདུང་རྒྱུན་ཏེ་དེ་སྦེ་བཞག་པ་མི་བཏུབ་ཟེར། ཏེ་དམག་དེ་སྦེ་ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་འབྲུག་པའི་མི་ཚེ་སྤྱིར་བཏང་གི་ད་ཏེ་ད་གྲུབ་མཐའ་གི་ཕྱོགས་ཞེན་དང་ཏེ་དེ་ཚུ་མེན་པར་ཞིནམ་ན་ཏེ་ང་བཅས་ར་ནཱ་ལས་ཏེ་འབྲུག་པའི་གི་མི་སེར་སྤྱིར་བཏང་གི་ཁ་ཐུག་ལས་ཏེ་ཁོ་ལུ་རྒྱབ་སྐྱོར་ག་དེམ་ཅིག་འདུག་ག། ཆ་དད་ཞེན་ག་དེམ་ཅིག་འདུག་ག་གི་རྒྱུས་ཚོད་ལོན་ནི་ཨིན་པས་སྨོ། ཏེ་ད་དམག་རྐྱབ་རྐྱབ་ལྟ་ར་མ་ལྟ་བར་ཅིག་དམག་མ་རྐྱབ་ནང་འཁོད་འདི་མི་གིས་སླབ་མས། ད་ལགས་ང་བཅས་ཀྱིས་དགའ་འགྱོ་བ་ལགས་བཏང་ད་པ་ལགས་ཐུགས་ཚ་གྱང་མ་བཞེས་ཟེར། ནཱ་ཏེ་ཏེ་རེ་ར་རེ་མོ་ལགས་ཨའོ་ང་བཅས་མི་ཤེས་སྨ་རེ་ལགས་ཟེར་ཏེ་ཟུར་སྡོད་ནི་གི་ཉེན་ཁ་ཡོད། ཏེ་གཞན་དེ་ནང་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་དམག་བསྐུལ་ཡང་མ་བསྐུལ་བས་ཨིན་མས། ད་འབདན་ཁྱེད་དམག་རྐྱབ་པར་འགྱོ་དགོ་ཟེར་དམག་བསྐུལ་ག་ནི་མ་འབད་བས། ཏེ་མ་འབད་ས་ཅིག་རུང་ར་རང་བཞིན་གྱིས་ར་ཏེ་གཅིག་འདི་ཏེ་ཆོས་སྐྱོང་གི་མཐུ་དང་ནུས་པ་འོང་། ཏེ་ཆོས་སྐྱོང་འདི་ཚུ་གི་བསྐུལ་མ་ལས་བརྟེན་ཏེ་ཨིན་རུང་ཡང་ཏེ་བླ་མ་ལུ་དད་ཞེན་མོས་གུས་ཡོད་པ་ལས་བརྟེན་ཏེ་ཝའི་ཏེ་བླམ་གི་སྐུ་གཟུགས་ལུ་ཨ་ནི་སྦེ་གནོད་པ་བཀལ་བ་མཐོང་ནུག་ཟེར་བ་ལས་ཏེ་ག་གིས་ར་ཏེ་ད་འགན་ཁུར་འབག་སྟེ་གི་སྦེ་ང་བཅས་ཀྱིས་རྐྱབ་ནི་ཨིན་ཟེར་ཕར་ཏེ་གདོང་བསུ་སྟེ་འགྱོ་འགྱོཝ་མ་གཏོགས་ཅིག་བླ་མ་གིས་ཡར་ལས་མར་བཀའ་ཤོག་གནང་ཨ་ནི་སྦེ་ང་ལུ་དམག་ཐོན་ཡི། ཨ་ནི་གི་དམག་གི་གདོང་ལེན་འདི་ཁྱེད་ཀྱིས་འབད་དགོ་ཟེར་ག་ལུ་ཡང་ཚིག་དེ་ཅིག་ར་མ་གསུངས་མས་པ་སྨོ་ཤིག་ལགས། སྐྱིད་འདི་ཨ་ནེམ་ཅིག་གིས་ཏེ་ང་བཅས་ར་གི་བླ་མ་ལུ་བརྩི་བཀུར་དད་ཞེན་ཡོད་པའི་གི་རྟགས་ཅིག་ཨིན་མས། དེ་ལུ་རྐྱེན་དེ་ལུ་བརྟེན་ཏེ་གིས་སྦེ་ཏེ་འབྲས་ལ་ལུ་ཆོས་སྐྱོང་ཡེ་ཤེས་མགོན་པོ་དང་གཅིག་ཁར་ཞལ་མཇལ། ཆོས་སྐྱོང་ཡེ་ཤེས་མགོན་པོ་གིས་ཏེ་ཁ་བཞི་ལྷོ་ཡི་རྒྱལ་ཁམས་འདི་ཏེ་ད་ཕྱག་གི་མཐིལ་ལུ་བཀོད་དེ་གིས་སྦེ་ཏེ་ད་མ་འོངས་པ་ཡང་ནཱ་ལས་ཕར་བོད་དམག་ཐོན་འོང་སྟེ་འོང་སྟེ་འབད་ས་ཅིག་རུང་གླགས་མི་ཁེལ་བའི་གི་ལུང་བསྟན། ད་ཨ་ནི་ཁྱོད་ར་གི་གདུལ་ཞིང་ཨིན། དེ་ནང་ལུ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཁྱོད་ར་ལུ་བཙུགས་དགོ་པའི་གི་ལུང་བསྟན། དེ་གི་ཁར་ལུ་ཏེ་མར་སྤྱི་མི་ཐང་ཁར་བཞུགསཔ་ད་ལུ་ཏེ་ད་ཡེ་ཤེས་ཀྱི་མཁའ་འགྲོ་སྡེ་ལྔ་འདི་ཚུ་ཡང་བྱོན་ཏེ་གིས་སྦེ་ཏེ་སྐུ་ཚེ་ཞབས་པད་བརྟན་ནི་གི་ཞབས་བརྟན་འདི་ཚུ་ཕུལ། གདུང་འདི་གི་སྤྲུལ་པ་དེ་དགུ་ཡི་གི་ནང་ལས་གཉིས་པ་ཨིན་པའི་གི་ལུང་བསྟན། ད་ཁྱོད་ཀྱི་ཐུགས་འགན་བཞེས་ཏེ་གིས་སྦེ་ཐུགས་དཔའ་མ་ཞུམ་པར་ཏེ་ང་བཅས་ཀྱི་ལྷོ་རོང་མུན་པའི་གི་གླིང་ཨོ་རྒྱན་གུ་རུ་རིན་པོ་ཆེ་གི་སྦས་ཡུལ་འདི་ནང་ལུ་ཏེ་ཁྱོད་ཀྱི་ཐུགས་དཔའ་མ་ཞུམ་པར་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་བཙུགས་དགོ་ཟེར་ཡི་གི། ད་ཨ་ནི་འདི་ཚུ་ལས་བརྟེན་ཏེ་གིས་སྦེ་ཏེ་ད་ཏེ་དཔལ་འབྲུག་པ་རིན་པོ་ཆེ་ཡང་བསྐྱར་ཏེ་ཧེ་མ་ཚར་གཅིག་འབད་ས་ཏེ་ཐུགས་ཕམ། དེ་སྦེ་འབད་དེ་འབད་ས་ཅིག་རུང་ར་དེ་ལས་དཔལ་ལྡན་འབྲུག་པའི་ལུགས་གཉིས་ཀྱི་བསྟན་པ་འདི་བཙུགས་ནི་གི་ཐུགས་བསྐྱེད་ཧེ་མ་བ་ལྷག་སྦེ་ཡ་ད་འབདན་འབད་ར་འབད་དགོ་ནི་མས་སྨ་རེ། དེ་སྦེ་ཐབ་ཐོབ་བཏང་སྟེ་བཀོ་བཞག་པ་མི་བཏུབ་ནི་མས། འགྱོ་བཏུབ་ནི་མས་མནོ་བ་ཅིན་འབད་ད། འགྱོ་མི་བཏུབ་ནི་མས་མནོ་བ་ཅིན་བཀོ་བཞག་ནི་གི་དེ་མེན་པས་ཟེར། དེ་ལས་ཨ་ནི་སྦེ་ཏེ་ཨ་ནི་འདི་ཚུ་གི་དཔའ་གདེང་འདི་ཚུ་ཡང་ཏེ་དེ་ལས་བརྟེན་ཏེ་གིས་ཏེ་ཐོབ་སྟེ་འོངམ་མས་སྨོ། ད་ཨ་ནི་སྦེ་འབད་དེ་འབདཝ་ད་ལུ་ད་ང་བཅས་ར་ད་བོད་དམག་ལས་ཐེངས་དང་པ་རྒྱལ་ཁ་དེ་ཨ་ནི་སྦེ་ཐོབ་ཐོབཔ་ཨིན་ལགས། ཏེ་ད་གཙང་གི་གཙང་སྡེ་སྲིད་ཀྱི་ཐུགས་ཀྱི་མནོ་བསམ་འདི་ག་ཅི་སྨོ་ཟེར་བ་ཅིན་དང་པ་ཅིག་གིས་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཟེར་མི་འདི་གདུང་གིས་འབད་ས་གནམ་མེད་ས་མེད་ཆེ་བ་སྨོ། ཏེ་པདྨ་དཀར་པོ་གི་ཡང་སྲིད་ཨིན་པས་ཁོང་གིས་ར་མི་བརྩི་སྨོ། ཏེ་པདྨ་དཀར་པོ་གི་ཡང་སྲིད་ཨིན་རུང་མེན་རུང་གདུང་གི་ཁ་ཐུག་ལས་དཔལ་ལྡན་འབྲུག་པའི་གདུང་གི་ཆེ་བ་ཏེ་ཡོདཔ་མ་གཏོགས་ཅིག་པོ་ད་གཙང་པ་སྡེ་སྲིད་དང་ཕྱད་པ་ཅིན་གཙང་སྡེ་སྲིད་ཟེར་མི་ད་རུང་བོད་རྒྱལ་ཁབ་ལུ་དབང་སྡོད་མི་གི་རྒྱལཔོ་མས། ད་ཁོང་ར་གདུང་གི་ཆེ་བ་ཨིན་རུང་མེན་རུང་ད་ཁོང་དེ་འོག་གི་མི་སེར་འབད་དོ་བ་ད་སྨོ་ཤིག། ཨ་ནི་མི་སེར་ཏེ་བླ་མ་རྟོགས་ལྡན་ཅིག་གིས་ཏེ་ཁོ་དང་གཅིག་ཁར་བྱང་ཆེ་འདྲ་འདྲ་ལེན་ཏེ་གིས་སྦེ་ཁོ་གིས་ཕར་ལས་ཚུར་གཅིག་སླབ་པ་ཅིན་ནཱ་ལས་ཕར་གཉིས། ཕར་ལས་ཚུར་བཀའ་ཤོག་གཅིག་བཏང་པ་ཅིན་ནཱ་ལས་ཡར་ལན་གཉིས། ད་ཨ་ནི་སྦེ་བཏང་བའི་སྒོ་ལས་ཏེ་ག་ར་འབད་རུང་བུང་སྐམ། ད་རྐྱེན་ཨ་ནི་གུ་བཀལ་ཞིནམ་ལས་ཁོ་གིས་བོད་རྒྱལ་ཁབ་འདི་ཧ་ལམ་ཁོ་གིས་ཏེ་དབང་དུ་བསྡུ་ཚར་ནུག། ད་ལྷོ་རོང་མུན་པའི་གི་ཡུལ་འདི་ཏེ་རྐྱེན་ཨ་ནི་གུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ལུ་རྐྱེན་ཧེ་ད་ཨ་ནི་གུ་བཀལ་ཞིནམ་ལས་དེ་ལས་ཏེ་དམག་རྐྱབ། དེ་ལས་ཁོང་གི་མངའ་འོག་ཏུ་བཙུགས་ད་ནི་ཟེར། ད་ཨ་ནི་གི་སྐབས་ལུ་གཙང་སྡེ་སྲིད་ཀྱིས་དམག་རྐྱབ་སྟེ་ང་བཅས་དམག་ལས་ཕམ་སྟེ་གིས་སྦེ་ང་བཅས་གཙང་པའི་གི་འོག་ལུ་ཚུད་སོངམ་འདྲཝ་ཅིག་འབད་བ་ཅིན་ཉེན་ཁ་ག་དེམ་ཅིག་ནང་སྡོད་ནུག། ང་བཅས་གཙང་པའི་གི་འོག་ལུ་ཚུད་སོངམ་གཙང་སྡེ་སྲིད་ཀྱི་དབང་འདི་ཡར་སོང་པ་ཅིན་ལོག་གཙང་སྡེ་སྲིད་འདི་དེ་ལས་ཏེ་ག་ཅི་ལོ་སོག་པོ་གི་དམག་གིས་སྦེ་བཅོམ་སྟེ་འབད་བ་ལས་ཏེ་ཆ་མཉམ་ར་བོད་གཞུང་གི་འོག་ལུ་ཚུད་པས་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་དེ་ནང་ལུ་ཉེན་ཁ་ག་དེ་སྦེ་སྡོད་ནུག། ཨ་ནི་འདི་ཚུ་ནང་ལས་ཏེ་ཆོས་སྐྱོང་ཡེ་ཤེས་མགོན་པོ་གི་གྲོགས་དང་འཕྲིན་ལས་ང་བཅས་ར་འབྲུག་པའི་མི་སེར་འདི་ཚུ་གི་སྙིང་སྟོབས་ཤ་ཞེན་ལས་བརྟེན་ཏེ་གིས་སྦེ་དེ་ཚུ་གི་ཇུས་ནང་ལུ་མ་ཚུད་པར་ཏེ་ཨ་ནི་གི་དམག་དང་པ་འདི་གནམ་མེད་ས་མེད་གལ་ཆེ་དྲགས་སྦེ་སྤ་རོ་ལུ་རྐྱབ་མི་གི་དམག་འདི་གལ་ཆེ་དྲགས་སྦེ་སྡོད་ནུག་པ། ཏེ་ང་བཅས་ར་ཨ་ནི་སྦེ་མནོ་བསམ་ནན་ཏན་སྦེ་བཏང་སྟེ་བལྟཝ་ད་ཨ་ནཱ་ལུ་ཏེ་གཙང་གི་ང་བཅས་ནཱ་གི་འདི་གཙང་སྡེ་སྲིད་ཀྱི་དབང་ནི་གི་ཐུགས་རྗེ་ཧེ་མ་ལས་ཡོད་དོ་སྨོ་པ་ཏེ། ཨིན་མས། ལྷག་པར་དུ་ང་བཅས་ར་ནཱ་ལུ་ཡོད་མི་གི་ཏེ་བླམ་ཁག་ལྔ་ཡི་གི་ནང་ལས་གཙོ་བོ་ལྷ་པ་དང་གནས་རྙིང་པ་མས། ཁོང་ར་ཡང་ཏེ་བོད་ལས་མར་བྱོན་བྱོན་མི་གི་སྦེ་འབད་ནི་འདི་གིས་ཁོང་གི་འདི་མནོ་བསམ་འདི་ཡར་བོད་ལུ་ར་ཨིན་མས་པ། ཏེ་ནཱ་ལས་ག་མཐོ་དམན་འདི་བཞམས་པ་ཅིན་ར་ཏེ་ད་ལྷ་པ་གིས་ཕར་རོགས་འབྲི་གུང་གི་ཁ་ཐུག་ལུ་འབུལ་བ་ཕུལ། གནས་རྙིང་པ་གིས་དགེ་ལུགས་པའི་གི་ཁ་ཐུག་ལུ་ཏེ་གནམ་མེད་ས་མེད་ཀྱི་གཙོ་བོ་བཏོན་འབུལ་བ་འདི་ཚུ་ཡར་ར་ཕུལ། ཏེ་ད་གདན་ས་འདི་ནཱ་ལུ་བཅགས། ཏེ་ནཱ་ལུ་ཁོང་རའི་གི་ཁ་དབང་གུ་བཀལ། དེ་ལས་སྦྱིན་བདག་ག་དྲག་ཨ་ནི་འདི་ཚུ་ཁོང་རའི་གི་སྦྱིན་བདག་སྦེ་བཟོ། དེ་ནང་ལས་རྒྱུ་ནོར་ལོངས་སྤྱོད་ག་ཐོབ་མི་འདི་ཏེ་འབའ་ཅིག་འབའ་ཅིག་ཡར་བོད་ཀྱི་ཁ་ཐུག་ལུ་དེ་ལས་ཏེ་ཨ་ནི་སྦེ་བསྐྱལ་ཡི་བསྐྱལ་ཡི་སྦེ་སྡོད་ནུག་ཟེར་ཞུ་ནི། ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཡར་བསྐྱལ་ནི་འདི་ག་ལས་འོང་ནི། ཐ་ན་གཞན་འདི་ལུ་ཡར་གཙང་ལོག་ཤུལ་ཤུལ་ལས་གཙང་ལུ་ཡར་ང་བཅས་ཀྱི་ཡར་ལས་ཕར་གྱི་འབྲུག་པ་བཀའ་བརྒྱུད་པའི་གདན་ས་འདི་ཚུ་ཧེ་མ་ཚར་གཅིག་ཀམ་ཚང་ལུ་བསྒྱུར་དོ་སྨོ། ལོག་ཤུལ་ཤུལ་ང་བཅས་ཀྱི་འབྲུག་པ་བཀའ་བརྒྱུད་རང་རྐྱང་སྦེ་བཟོ་བའི་སྐབས་ལུ་ནཱ་ལས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་བཀའ་ག་དེ་སྦེ་གནང་ཡི་ཟེར་བ་ཅིན་བླམ་ནཱ་འབྲུག་ལས་བཏང་དགོ་ཟེར། ཨིན་མས། ཨ་ནི་སྦེ་གསུངས་ཚུལ་གྱིས་ང་བཅས་ནཱ་གི་འདི་རྩ་བརྟན་བཟོ་ནི་གི། དེ་ལས་ད་གཙང་སྡེ་སྲིད་ཀྱིས་ཅིག་ཡར་ལས་མར་དམག་རྐྱབ་པར་འོང་དགོ་མི་འདི་ཡར་བོད་ཀྱི་ད་རྒྱལ་ཁབ་ནང་གི་ནང་རྟེན་ཨིན་མས་པ་ཏེ། རང་བྱུང་ཁརྶ་པ་ཎི་ཟེར་མི་འདི་ཚུ་རྙེད་པར་དཀའ་བའི་ནོར་བུ་ཨ་ནི་འདི་ཚུ་ཡར་ལས་མར་བསྣམས་བྱོན་ནཱ་ལྷོ་རོང་མུན་པའི་གི་གླིང་འདི་ཚུ་ནང་ལུ་བདའ་སོང་ནུག་ཟེར་གོ་ལས་ཁོང་མ་པ་ལས་ར་ཏེ་ད་ལྟོ་ཆུ་ཁེ་ཀོ་བཟུམ་སྦེ་ཡར་སོང་སྟེ་གི་སྦེ་ཨིན་མས་པ། ད་ཨ་ནི་འདི་ཚུ་ལུ་རྐྱེན་ག་ཅི་གི་ཐད་ལས་དཔྱད་དེ་འབད་ས་ཅིག་རུང་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཟེར་མི་འདི་ང་བཅས་ཀྱི་ལྷོ་རོང་འདི་ལུ་ཐུགས་ཀྱི་བརྩེ་བ་གཟིགས། ག་ཅི་ར་འབད་རུང་ནཱ་ལུ་རྩ་བརྟན་སྦེ་བཟོ། ནཱ་ལུ་སྒྲིང་སྒྲིང་སྦེ་བཟོ་ནི་ཐུགས་རྗེ་གནངམ་མ་གཏོགས་ཅིག་པོ་ཏེ་ཡར་བོད་ཀྱི་ཁ་ཐུག་ལུ་ཐུགས་རྗེ་ག་ནི་ཡང་མ་གནང་མས་ཟེར་ཞུ་ནི། ཨ་ནི་ལུ་བརྟེན་ཏེ་གིས་ ང་བཅས་ཀྱི་ལྷོ་ལུངམ་འདི་ནང་ལུ་བཀའ་དྲིན་ཆེཝ་ཨིན་མི་ཁར་ལུ་ཐུགས་ཀྱི་བརྩེ་བ་ཡོད་པའི་གི་རྟགས་མཚན། དེ་ལུ་བརྟེན་ཏེ་གིས་ང་བཅས་ཀྱིས་གུས་བཀུར་ཞུ་དགོཔ་དང་དེ་གི་རྒྱུ་མཚན་ཤེས་དགོཔ་ཅིག་ཏེ་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས།